དཔལ་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཆོས་ཀྱི་ས་བོན་སྲིད་སྒྲུབ་དར་མ་གི་རྒྱུན་ལམ་གྱི་ཐོག་ལུ་བྱོན་པ་ལེགས་སོ་ཡོད་ཟེར་ཞུ་དོ་ལགས། ད་ད་རེས་ནངས་པ་ལུ་བསྟན་པའི་གི་དུས་ཆེན་གནམ་གཤིས་ཀྱི་ཡ་གྱལ་ས་ག་ཟླ་བའི་དུས་ཆེན་དང་སྟབས་བསྟུན་ཏེ་གི་སྦེ་ཏེ་ནངས་པ་ལུ་ཏེ་རེ་སྐུལ་ཐུང་ཀུ་ཅིག་དེ་སྦེ་ཞུ་ནི་ཡོད་ཟེར་ཞུ་ནི་ཨིན། དེ་ཡང་རྗེ་བཙུན་མི་ལ་རིན་པོ་ཆེ་གི་ཞལ་སྔ་ནས། ཆོས་ཕྱིར་དཀའ་བ་སྤྱད་པ་ལ། བསོད་ནམས་དཔག་ཏུ་མེད་པ་ཡོད། དེ་ལ་འཇུག་ཕྱིར་བསྐུལ་བ་ལ། བཀའ་དྲིན་དཔག་ཏུ་མེད་པ་ཡོད་ཟེར་གསུངས་དོ་བཟུམ་སྦེ་ང་གིས་ཡང་ཕན་པའི་གི་བསམ་པ་ཀུན་ནས་བསླངས་ཞིནམ་ལས་སྟོན་པའི་དུས་ཆེན་གནམ་གཤིས་ཀྱི་ཡ་གྱལ་ས་ག་ཟླ་བའི་དུས་ཆེན་ཁྱད་པར་དུ་འཕགས་པ་སྟབས་བསྟུན་ཏེ་ནངས་པ་ལུ་ཏེ་རེ་སྐུལ་ཐུང་ཀུ་ཅིག་དེ་སྦེ་ཞུ་ནི་ཨིན་ཟེར་ཞུ་དོ་ལགས། ད་ས་ག་ཟླ་བའི་གི་དུས་ཆེན་འདི་ལུ་ཡང་དུས་ཆེན་གསུམ་འཛོམས། དེ་བཟུམ་སྦེ་གི་དུས་ཆེན་ལྔ་འཛོམས། དེ་བཟུམ་སྦེ་ཟླ་བ་འདི་གི་མིང་ལུ་འབུམ་འགྱུར་གྱི་ཟླ་བ་ཟེར་དེ་སྦེ་ཞུ་ནི་ཡོད་ཟེར་ཞུ་ནི་ཨིན་ལགས། ད་འབུམ་འགྱུར་གྱི་ཟླ་བ་ཟེར་སླབ་དགོ་པའི་གི་ཁུངས་དང་དགོས་པ་ག་ཅི་སྨོ་ཟེར་ཞུ་བ་ཅིན། ཟླ་བ་འདིའི་སྐབས་སུ་ད་ཕན་པའི་གི་ལཱ་སྣ་གཅིག་འབད་བ་ཅིན་ད་དགེ་བ་འབུམ་འགྱུར་སྦེ་ཡོདཔ་ལུ་བརྟེན་ཏེ་ད་འབུམ་འགྱུར་གྱི་ཟླ་བ་ཟེར། དེ་བཟུམ་སྦེ་གནོད་པའི་གི་ལཱ་སྣ་གཅིག་འབད་བ་ཅིན་མི་དགེ་བ་འབྲས་བུ་འབུམ་འགྱུར་སྦེ་ཡོདཔ་ལུ་བརྟེན་ཏེ་འབུམ་འགྱུར་གྱི་ཟླ་བ་ཟེར་དེ་སྦེ་ཞུཝ་ཨིན་པས། དེ་བཟུམ་སྦེ་ད་ས་ག་ཟླ་བའི་དུས་ཆེན་དེ་དུས་ཆེན་གསུམ་འཛོམས་ཨིན་ཟེར་རྩིཝ་ད་ལུ་དུས་ཆེན་གསུམ་འཛོམས་དེ་ག་ཅི་སྨོ་ཟེར་ཞུ་བ་ཅིན། ལུམ་བི་ནི་ལུ་སྐུ་བལྟམས་པའི་གི་དུས་ཆེན། ད་སངས་རྒྱས་བཅོམ་ལྡན་འདས་ལུམ་བི་ནི་ལུ་སྐུ་བལྟམས་པའི་དུས་ཆེན། དེ་ལས་རྡོ་རྗེ་གདན་དུ་མངོན་པར་རྫོགས་པའི་སངས་རྒྱས་པའི་དུས་ཆེན། རྩྭ་མཆོག་གྲོང་དུ་སྐུ་མྱ་ངན་ལས་འདས་པའི་གི་དུས་ཆེན་གསུམ་དེ་ཨིན། དུས་ཆེན་ལྔ་འཛོམས་དེ་ག་ཅི་སྨོ་ཟེར་ཞུ་བ་ཅིན། ཨ་ནི་གསུམ་གྱི་ཐོག་ལུ་ཡུམ་གྱི་ལྷུམས་སུ་ཞུགས་པའི་དུས་ཆེན་དང་བདུད་བཏུལ་བའི་གི་དུས་ཆེན་གཉིས་བཀལཝ་ད་ལུ་དུས་ཆེན་ལྔ་འཛོམས་སྦེ་དེ་སྦེ་རྩིཝ་ཨིན་ཟེར་ཞུ་ནི་ལགས། ད་དུས་ཆེན་ལྔ་འཛོམས་སྦེ་རྩི་མི་དེ་ག་ཨིན་སྨོ་ཟེར་ཞུ་བ་ཅིན། ང་བཅས་ར་དཔལ་འབྲུག་པའི་གི་དེ་ནི་ལྷ་སྐལ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོ་གིས་ཏེ་དེ་སྦེ་བཞེས་གནང་སྟེ་གི་ཡོདཔ་ཨིན་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་གི་རྒྱལ་ཁབ་ནང་ལུ་ས་ག་ཟླ་བའི་དུས་ཆེན་དེ་དུས་ཆེན་གསུམ་འཛོམས་སྨོ་དུས་ཆེན་ལྔ་འཛོམས་སྨོ་ཟེར་ཞུ་བ་ཅིན་དུས་ཆེན་ལྔ་འཛོམས་སྦེ་དེ་སྦེ་རྩི་དགོ་ཟེར་ཞུ་ནི། དེ་ང་བཅས་ར་གི་རང་ལུགས་ཐུན་མོང་མ་ཡིན་པ་ཅིག་ཨིན་ཟེར་དེ་སྦེ་ཞུ་ནི་ལགས། ད་ཨ་ནི་བཟུམ་གྱི་དུས་ཆེན་དེ་ལོ་ཨ་རྟག་ར་ཡོངས་གྲགས་ལུ་བརྩི་སྲུང་ཞུ་ནི་ཡོད། དེའི་སྐབས་སུ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ར་མི་དགེ་བའི་བཅུ་དང་འབྲེལ་བའི་གི་བྱ་བ་ངན་པ་ཐམས་ཅད་སྤང་། དགེ་བ་བཅུ་དང་འབྲེལ་བའི་གི་བྱ་བ་བཟང་པོ་ཡ་རབས་སྤྱོད་བཟང་ཚོགས་བསགས་སྒྲིབ་སྦྱང་དང་འབྲེལ་བའི་གི་བྱ་བ་ཐམས་ཅད་ལུ་ཏེ་འཇུག་ཞིནམ་ལས་བསྟན་པའི་གི་དུས་ཆེན་དེ་དེ་སྦེ་བརྩི་སྲུང་ཞུ་ནི་འདུག། དེ་ལུ་ཡང་གུས་པ་རང་གིས་རྗེས་སུ་ཡི་རང་བསམ་གྱིས་མི་ཁྱབ་པ་ཅིག་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་ཐོག་ལས་བསྟན་པའི་གི་དུས་ཆེན་དེ་བརྩི་སྲུང་ཞུཝ་ད་ལུ་ད་ང་གིས་རེ་སྐུལ་ག་ཅི་ཞུ་ནི་སྨོ་ཟེར་ཞུ་བ་ཅིན། ད་དུས་ཆེན་བརྩི་སྲུང་ཞུ་ཐངས་ལུ་མ་འདྲ་བ་ལེ་ཤ་ཅིག་ཡོད་པའི་གི་གྲས་ལས་གཙོ་བོ་གཙོ་བོ་དེ་ང་བཅས་ག་ཅི་གི་ཐོག་ལས་བརྩི་སྲུང་ཞུ་དགོཔ་འདུག་ཟེར་ང་ར་གིས་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན། སེམས་ཅན་གཞན་ལུ་གནོད་པ་མེད་པའི་གི་ཐོག་ལས་བརྩི་སྲུང་ཞུ་ཚུགས་པ་ཅིན། ད་བརྩི་སྲུང་དེ་རབ་བམ་མཆོག་ཏུ་གྱུར་པ། སྟོན་པ་ལུ་བཀའ་དྲིན་རྗེས་དྲན་མཆོག་ཏུ་གྱུར་པ། དོན་དང་མཐུན་པ་ཡང་དག་པ། ཨང་ཀི་དང་པོ། དེ་ད་ཕརསཊ་ཀི་ལཱསི་དེ་འོང་ནི་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། ད་སེམས་ཅན་གཞན་ལུ་གནོད་པ་མེད་པའི་གི་བརྩི་སྲུང་ཟེརཝ་ད་ག་ཅི་བཟུམ་ཅིག་སྨོ་ཟེར་ཞུ་བ་ཅིན། ད་ལྟོ་འཛམ་བུ་གླིང་ལུ་ཉིནམ་ཨ་རྟག་ར་དུད་འགྲོ་ཉམ་ཆུང་གི་ཚེ་སྲོག་གི་རང་དབང་དེ་འབུམ་ཕྲག་ས་ཡ་སྦེ་དེ་སྦེ་ཤོར་ཏེ་གི་སྦེ་སྡོད་ས་ཨིན། ག་ར་གིས་མཁྱེན། ད་ཨ་ནི་སྦེ་ཤོར་དགོ་མི་དེ་རྒྱུ་རྐྱེན་ག་ཅི་ལས་བརྟེན་ཏེ་གི་ཨིན་ན་ཟེར་བ་དཔྱད་པ་ཅིག་བཏང་འོང་པ་ཅིན། ང་བཅས་འགྲོ་བ་མི་མནོ་ཤེས་བསམ་ཤེས་སླབ་ཤེས་ཉན་ཤེས་དེ་ཚུ་གིས་ད་ནམ་རྒྱུན་གྱི་འཚོ་བ་དེ་སྐྱེལ་འོང་པའི་སྐབས་སུ་ཤ་ཁྲག་རུས་གསུམ་ལོངས་སུ་སྤྱོད་པ་ལུ་བརྟེན་ཏེ་གི་སྦེ་ཁོང་གི་ཚེ་སྲོག་དེ་དེ་སྦེ་ཤོར་ཏེ་གི་སྡོད་ནུག་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ཟླ་བ་འདིའི་སྐབས་སུ་སེམས་ཅན་གཞན་ལ་གནོད་པའི་གི་ཤ་ཁྲག་རུས་གསུམ་ལོངས་སུ་སྤྱོད་ནི་དེ་སྤང་ཞིནམ་ལས་དུས་ཆེན་དེ་བརྩི་སྲུང་ཞུ་བ་ཅིན་རབ་བམ་མཆོག་ཏུ་གྱུར་པ་ཅིག་འོང་ནི་ཨིན་པས་ཟེར་ཞུ་ནི་ལགས། ད་སེམས་ཅན་གཞན་ལ་གནོད་པ་མེད་པའི་གི་ བྱ་བ་གི་ཐོག་ལས་བརྩི་སྲུང་ཞུ་བ་ཅིན་རབ་བམ་མཆོག་ཏུ་གྱུར་པ་ཆགས་དགོ་པའི་གི་རྒྱུ་མཚན་ག་ཅི་སྨོ་ཟེར་ཞུ་བ་ཅིན། ཁམས་གསུམ་འཇིག་རྟེན་གྱི་ནང་ན་ལུ་སེམས་ཅན་འབུ་སྲིན་ཕྲ་མོ་ཚུན་ཆད་ནས་སྟེང་ལྷ་ཡི་སྲིད་པའི་བར་གྱི་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཀྱིས་རང་གི་སྲོག་ལས་ལྷག་པའི་གི་གཅེས་པར་འཛིན་པའི་གི་ཆོས་ག་ཅི་ཡང་མེད། དེ་འབད་ནི་དེ་གིས་རང་གི་ལྷག་པར་དུ་གཅེས་པར་འཛིན་པའི་གི་ཆོས་ལུ་ཡང་རྒྱབ་སྐྱོར་བརྩི་མཐོང་འབད་བ་ཅིན་དེ་ད་བཀའ་དྲིན་ག་ཚོད་དཔག་ཏུ་མེད་པ་ཡོདཔ་དེ་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་འབདཝ་ལུ་བརྟེན་ཏེ་དེ་འདྲའི་ཉམ་ཆུང་དེ་ཚུ་གིས་ཚེ་སྲོག་གི་རང་དབང་ཅིག་གི་ཐོག་ལུ་མནོ་བསམ་བཏང་ཞིནམ་ལས་ཤ་ཁྲག་རུས་གསུམ་ལོངས་སུ་སྤྱོད་དེ་གི་སྦེ་ཟླ་བ་གཅིག་གི་རིང་ལུ་དཀར་ཟས་སྦེ་ཞུ་ཞིནམ་ལས་དུས་ཆེན་བརྩི་སྲུང་ཞུ་བ་ཅིན། སྟོན་པ་ལུ་བཀའ་དྲིན་རྗེས་དྲན་དང་སྟོན་པའི་དུས་ཆེན་རྣམ་བཞི་གི་ཡ་གྱལ་ས་ག་ཟླ་དུས་ཆེན་ལྔ་འཛོམས་བརྩི་སྲུང་ཞུ་ཐངས་ཟེར་ན་ཡང་འདྲ། རྒྱལ་ཁབ་ཀྱི་སྐུ་རིམ་དྲིན་ཅན་རྩ་བའི་བླ་མ་རྣམས་ཀྱི་སྐུ་རིམ་མི་དབང་ཡབ་སྲས་རྣམས་ཀྱི་ད་སྐུ་རིམ་རྒྱལ་ཁབ་ཀྱི་ད་སྐུ་རིམ་ཞབས་ཏོག་ཟེར་ན་ཡང་འདྲ། ད་ཨ་ནི་འོང་ནི་ཨིན་པས་ཟེར་ང་ར་གིས་དེ་སྦེ་མནོ་བསམ་བཏངམ་མས། དེ་འབད་ནི་དེ་གིས་ཆོས་གྲོགས་འབྲུག་པའི་གི་མི་སེར་ཆོས་གྲོགས་ཆེ་འབྲིང་ཆུང་གསུམ་ག་ར་གིས་ར་དེ་ཚུ་གི་ཐོག་ལུ་ཐུགས་བསམ་ཡང་ནས་ཡང་དུ་བཞེས་ཞིནམ་ལས་ས་ག་ཟླ་བའི་དུས་ཆེན་གྱི་སྐབས་སུ་ཤ་ག་དེ་དྲག་དྲག་ཅིག་སྤང་ཞིནམ་ལས་བཞུགས་ཏེ་བཀའ་དྲིན་བསྐྱང་གནང་ཟེར། ད་ཤ་སྤང་བའི་སྐབས་སུ་རབ་བྱུང་པ་ཅིན་ཤ་ཡོངས་རྫོགས་སྤང་ཞིནམ་ལས་ཤ་ཁྲག་གི་རིགས་ཡོངས་རྫོགས་ཅིག་སྤང་སྟེ་གི་སྦེ་བཞུགས་གནང་། དེ་སྦེ་འབད་མ་ཚུགས་དྲགས་བཟུམ་ཅིག་འབད་བ་ཅིན་རང་གིས་ནམ་རྒྱུན་དུ་ཤ་ག་ཅི་ལུ་དགའཝ་སྨོ། དཔེ་བཟུམ་ཅིག་འབད་བ་ཅིན་ད་རང་ནམ་རྒྱུན་དུ་ཉ་ཤ་ལུ་གནམ་མེད་ས་མེད་དགའ་མི་ཅིག་ཨིན་པ་ཅིན་ད་ཟླ་བ་གཅིག་གི་ནང་ལུ་ཉ་ཤ་དེ་རྩ་བ་ནས་སྤང་ཞིནམ་ལས་བཞུགས་གནང་། དེ་བཟུམ་སྦེ་ད་རང་ཕག་ཤ་དང་ནོར་ཤ་དེ་ཚུ་ལུ་དགའ་མི་ཨིན་པ་ཅིན་ད་རང་གིས་ག་དགའ་མི་དེ་ལུ་ཟླ་བ་གཅིག་གི་རིང་ལུ་ཡང་ད་གཙང་མ་གཙང་རྐྱང་ཅིག་སྤང་ཞིནམ་ལས་བཞུགས་པ་ཅིན་ཏེ་ད་ངོ་མ་ད་ད་ཅི་ཞུ་དོ་བཟུམ་སྦེ་ད་རབ་བམ་མཆོག་ཏུ་གྱུར་པ་ཅིག་འོང་ནི་ཨིན་པས་ཟེར་དེ་སྦེ་ཞུ་ནི། དེ་ང་ར་གི་མནོ་བསམ་ཅིག་དང་དཔྱད་པ་ཅིག་བཏང་སྟེ་གི་སྦེ་ད་ཤེས་མི་མཐོང་མི་ཅིག་ཕན་པའི་གི་བསམ་པ་ཀུན་ནས་བསླངས་ཞིནམ་ལས་ཏེ་ཆོས་གྲོགས་དེ་ཚུ་ལུ་ཏེ་བགོ་བཤའ་རྐྱབ་སྟེ་གི་ཕུལ་བའི་གི་ཚུལ་ཅིག་དང་ཏེ་རེ་སྐུལ་གྱི་ཚུལ་ཅིག་ཨིན། ད་ཨ་ནི་འབདཝ་ད་ལུ་ག་ར་གིས་ཐུགས་བསམ་བཞེས་ཏེ་གི་དེ་སྦེ་མཛད་གནང་ཟེར་ཞུ་ནི་དང་། ད་ང་གིས་ཞུ་མི་གི་ཐོག་ལུ་ཕན་པའི་གི་བློ་ཅིག་འདུག་གོ་རྒྱུ་ཅིག་འདུག་ཕན་པ་ཅིག་འོང་ནི་མས་ཟེར་ཐུགས་བསམ་བཞེས་དྲགས་བཟུམ་ཅིག་འབད་བ་ཅིན་ཏེ་རང་གིས་གཟིགས་པའི་གི་ཤུལ་ལས་གཞན་ལུ་ཡང་བཀྲམ་པར་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་དང་འབྲེལ་ཏེ་ས་ག་ཟླ་བའི་གི་དུས་ཆེན་དེ་ལུ་ཡང་འཚམས་འདྲི་བཀྲ་ཤིས་བདེ་ལེགས་ཡོད་ཟེར་དཀར་ཟས་པ་འཇམ་དབྱངས་ཆོས་ཀྱི་རྒྱ་མཚོ་ང་གིས་སྙིང་ཁོང་རུས་པའི་གཏིང་ནས་ལགཔ་གཉིས་སྙིང་ཁར་ཐལ་མོ་སྦྱར་ཞིནམ་ལས་ཞུ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ།